སྐུ་གཟུགས་བཟང་པོ་ལགས། ད་ང་རའི་ཁ་ཐུག་ལས་ད་རིས་ཁྱེད་སློབ་རིམ་བློ་གསར་ལས་སློབ་རིམ་གསུམ་པ་ཚུན་ཚོད་ཀྱི་ཨ་ལུ་འདི་ཚུ་ལུ་དམིགས་ཏེ་གི་སྦེ་ཏེ་དོན་ཚན་ཁག་གཉིས་དེ་ཅིག་གི་ཐོག་ལུ་སྤྱན་ཞུ་ཅིག་ཕུལ་དོ་ཟེར་ཏེ་སླབ་ནི་ཨིན། ད་སྤྱན་ཞུ་དེ་ག་ཅི་སྐོར་ལས་སྨོ་ཟེར་བ་ཅིན་གསལ་བྱེད་30་དང་དབྱངས་བཞི་གི་སྐོར་ལས་ཨིན། ད་ཨ་ནི་གསལ་བྱེད་30་དང་དབྱངས་བཞི་གི་སྐོར་ལས་ཁྱེད་ཀྱིས་ལེགས་ཤོམ་སྦེ་ཤེསཔ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་ནཱ་ལས་མར་ད་ཏེ་གཞན་མི་ཡི་གུ་འདི་ཚུ་ལྷགཔ་ད་ལུ་ཏེ་དཀའ་ངལ་འདི་ཚུ་ཏེ་གནམ་མེད་ས་མེད་མི་འབྱུང་ཟེར། ད་ཨ་ནི་འབད་ནི་འདི་གིས་ང་བཅས་ག་ར་གཅིག་ཁར་སྦེ་ཏེ་དང་པ་ར་ད་གསལ་བྱེད་30་གི་གོ་དོན་ཅིག་ཏེ་གསལ་བྱེད་30་ཟེར་མི་ག་ཅི་བཟུམ་ཅིག་སླབ་ཨིན་ན་ཨ་ནི་གོ་དོན་ཅིག་ནཱ་ལས་མར་བཤད་ནི། ཏེ་ད་གསལ་བྱེད་ཀྱི་ཡི་གུ་ཟེར་མི་འདི་ཀ་ལས་ཨ་ཚུན་ཚོད་ཀྱི་ཡི་གུ་ལུ་སླབ་ཨིན་ཟེར། ཏེ་ཀ་ལས་ཨ་ཚུན་ཚོད་ལུ་ཡི་གུ་30་ཐམ་པ་ཡོད་ནི་འདི་གིས་གསལ་བྱེད་30་ཟེར་སླབ་ཨིན་ཟེར་སླབ་ཨིན་པས། ད་ག་ཅི་སྦེ་གསལ་བྱེད་ཟེར་སླབ་དགོཔ་སྨོ་ཟེར་བ་ཅིན་ང་བཅས་ར་ཁ་ལས་སླབ་དགོ་པའི་གི་ཚིག་འདི་ཚུ་ག་ར་ཡི་གུ་30་འདི་གིས་གསལ་ཏོག་ཏོ་བཟོ་སྟེ་བཏངམ་ལས་གསལ་བྱེད་ཟེར་སླབ་དགོ་མི་འདི་དེ་ལས་བརྟེན་ཏེ་གི་སྦེ་ཨིན་ཟེར་སླབ་ཨིན་པས། ད་གསལ་བྱེད་30་ཟེར་མི་འདི་ག་ཅི་དང་ག་ཅི་ར་ཨིན་ན་ངོས་འཛིན་ཅིག་འབད་གེ། ཀ་ཁ་ག་ང་། ཅ་ཆ་ཇ་ཉ། ཏ་ཐ་ད་ན། པ་ཕ་བ་མ། ཙ་ཚ་ཛ་ཝ། ཞ་ཟ་འ་ཡ། ར་ལ་ཤ་ས། ཧ་ཨ་ཟེར། ཨ་ནི་30་འདི་ལུ་གསལ་བྱེད་30་ཟེར་སླབ་ཨིན་མས། ད་གསལ་བྱེད་30་ཟེར་མི་འདི་སྡེ་ཚན་འབད་བ་ཅིན་སྡེ་ཚན་ཕྱེད་དང་བརྒྱད་དེ་ཅིག་ནང་ལུ་བགོ་སྟེ་གི་སྦེ་ཡོད། དེ་ཚུ་ག་དེ་སྦེ་ཨིན་ན་ང་བཅས་རིམ་པ་བཞིན་དུ་སྦེ་ནཱ་ལས་མར་བལྟ་གེ། ད་དང་པ་ར་སྡེ་པ་དང་པ་ནང་ལུ་ཀ་ཁ་ག་ང་བཞི། སྡེ་པ་གཉིས་པ་ནང་ལུ་ཅ་ཆ་ཇ་ཉ་བཞི། སྡེ་པ་གསུམ་པ་ནང་ལུ་ཏ་ཐ་ད་ན་བཞི། སྡེ་པ་བཞི་པ་ནང་ལུ་པ་ཕ་བ་མ་བཞི། དེ་ལས་སྡེ་པ་ལྔ་པ་ནང་ལུ་ཙ་ཚ་ཛ་ཝ་བཞི་དང་འཕྲོ་མཐུད་དེ་གི་སྦེ་སྡེ་པ་དྲུག་པ་ནང་ལུ་ཞ་ཟ་འ་ཡ་བཞི། སྡེ་པ་བདུན་པ་ནང་ལུ་ར་ལ་ཤ་ས་བཞི། དེ་ལས་མཇུག་ར་སྡེ་པ་བརྒྱད་པ་ནང་ལུ་ཧ་ཨ་ཟེར། ད་སྡེ་པ་དང་པ་ལས་བདུན་པ་ཚུན་ཚོད་ནང་ལུ་ཡི་གུ་བཞི་བཞི་རེ་ཡོད་ས་ལས་མཇུག་གི་སྡེ་པ་བརྒྱད་པ་ནང་ལུ་གཉིས་ལས་བརྒལ་མིན་འདུག་སྨོ་ཤ། ཨ་ནི་འབད་ནི་འདི་གིས་གསལ་བྱེད་30་སྡེ་པ་ཕྱེད་དང་བརྒྱད་ཟེར་སླབ་མི་ད་ནི་སྡེ་པ་བརྒྱད་འབད་མི་ཚེ་སྡེ་པ་ཕྱེད་དང་བརྒྱད་ཟེར་བརྩིཝ་ཨིན་འདུག་ག། ད་དོན་ཚན་གཉིས་པ་འདི་འབད་བ་ཅིན་དབྱངས་བཞི་གི་སྐོར་ལས་ཨིན། ད་དབྱངས་བཞི་ཟེར་མི་ག་ཅི་ཨིན་ན་བལྟ་གེ། དབྱངས་ཀྱི་ཡི་གུ་ཟེར་མི་འདི་གི་གུ་ཞབས་ཀྱུ་འགྲེང་བུ་ན་རོ་ཨ་ནི་བཞི་འདི་ལུ་དབྱངས་བཞི་ཟེར་སླབ་ཨིན་ཟེར་སླབ་མས། ད་ག་ཅི་སྦེ་དབྱངས་ཀྱི་བཞི་ཟེར་སླབ་སྨོ་ཟེར་བ་ཅིན་དབྱངས་ཀྱི་ཡི་གུ་གྱངས་ཁ་བཞི་ཡོདཔ་ལས་བརྟེན་ཏེ་གི་སྦེ་དབྱངས་བཞི་ཟེར་སླབ་ཨིན་ཟེར་སླབ་ཨིན་པས། དེ་ལས་དབྱངས་ཟེར་སླབ་དགོ་མི་འདི་ག་ཅི་སྨོ་ཟེར་བ་ཅིན་གོང་གི་གསལ་བྱེད་30་ཀ་ལས་ཨ་ཚུན་ཚོད་ཀྱི་ཡི་གུ་ཚུ་ལུ་དབྱངས་ཀྱི་ཡི་གུ་ག་ཅི་འབད་རུང་ཅིག་བཀལཝ་ད་གསལ་བྱེད་ཀྱི་སྒྲ་ལས་ལྷག་པའི་གི་ཏེ་གསལ་བྱེད་ཀྱི་སྒྲ་ལས་ལྷག་པའི་གི་བརྗོད་སྒྲ་མང་སུ་མང་རབས་ཅིག་སྟོན་བཟོ་ཚུགསཔ་ལས་བརྟེན་ཏེ་གི་སྦེ་དབྱངས་ཡིག་ཟེར་སླབ་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་སླབ་ཨིན་པས། ད་དབྱངས་ཀྱི་ཡི་གུ་དང་བརྡ་མཚོན། དབྱངས་ཀྱི་བརྡ་མཚོན་འདི་ག་དེ་སྦེ་སྨོ་ཟེར་བ་ཅིན་བརྡ་མཚོན་ཟེར་མི་འདི་ཁྱེད་ཀྱིས་དབྱངས་ཀྱི་ཡི་གུ་འདི་ཚུ་ཏེ་ང་བཅས་ར་ཡི་གུ་ཐོག་ལུ་འབྲི་ད་ག་དེ་སྦེ་འབྲི་ནི་ཨིན་ན་ཟེར་བ་ཅིན་དང་པ་ར་གི་གུ་འདི་གིས་འབད་བ་ཅིན་ཨ་ནི་སྦེ་ཡི་གུ་གི་ཐོག་ཁ་ལས་མར་བལྟ་མགུ་ཏོ་ཀུ་སུ་ཅིག་སྦེ་མར་བལྟ་འབྲི་དགོ་ཟེར། ཞབས་ཀྱུ་གིས་འབད་བ་ཅིན་ཡི་གུ་གི་མར་ལས་ཡར་བལྟ་སྟེ་གི་སྦེ་མགུ་ཏོ་ཀུ་སུ་ཅིག་སྦེ་འབྲི་དགོ་ཟེར། འགྲེང་བུ་གིས་འབད་བ་ཅིན་ཡི་གུ་གི་ཐོག་ཁ་ལས་མར་བལྟ་ཕྲང་སུ་ཅིག་སྦེ་འབྲི་དགོ་ཟེར། དེ་ལས་མཇུག་ར་ན་རོ་འདི་གིས་འབད་བ་ཅིན་ཡི་གུ་གི་ཐོག་ཁ་ལས་ཐོག་ཁ་ལུ་ཏེ་ང་བཅས་ར་བྱ་ནམ་མཁའ་ལས་མར་འཕུར་དོ་བཟུམ་སྦེ་བྱ་ཡི་གཤོག་སྒྲོ་ནམ་མཁའ་ལྡིང་དོ་བཟུམ་སྦེ་ཏེ་ཨ་ནི་སྦེ་འབྲི་དགོ་ཟེར། ད་ཨ་ནི་འབདཝ་ད་ལུ་ཨ་ནི་བཞི་འདི་ལུ་དབྱངས་བཞི་དང་དེ་ལས་དབྱངས་བཞི་གི་བརྡ་མཚོན་ཟེར་སླབ་ཨིན། ད་ད་རིས་མཇུག་ར་ང་གིས་ཏེ་ཁྱེད་ལུ་གསལ་བྱེད་30་དང་དེ་ལས་དབྱངས་བཞི་གི་སྐོར་ལས་ནཱ་ལས་མར་སློབ་སྟོན་འབད་མི་འདི་ཁྱོད་ཀྱིས་ལེགས་ཤོམ་སྦེ་ཧ་གོ་དགོ་མནོ་ཡི་རེ་བ་ཡོད། ད་ཨ་ནི་གློག་བརྙན་འདི་ཁྱོད་ཀྱིས་ལོག་ཅི་ལོག་ཅི་བལྟ་བ་ཅིན་ཏེ་ལེགས་ཤོམ་སྦེ་ཧ་གོ་ཚུགསཔ་འདུག་ག། ག་ར་ལུ་ངེའི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་ཨིན། བཀའ་དྲིན་ཆེ།